བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་སེལ་སྤེལ་ཁང་ནང་ལས་བྲོ་ཁ་བསྒྱུར་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། འབྲུག་ལུ་བང་ལ་དེཤ་དང་ཇ་པཱན་གྱི་སྐུ་ཚབ་གཉིས་ཀྱིས་ཧེ་མའི་གཟའ་སྤེནམ་གྱི་ཚེ་མི་དབང་མངའ་བདག་རིན་པོ་ཆེ་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ཡོདཔ་ཨིན། མི་དབང་རྒྱལ་སྲས་མཆོག་གིས་གཟའ་ལྷགཔ་གི་ཚེ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་སྒོ་འབྱེད་མཛད་གནང་ཡི། ཏེ་རྒྱལ་ཁབ་ནང་སྣུམ་འཁོར་ནང་འདྲེན་འབད་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་འདི་ད་རུང་ར་ཟླཝ་དྲུག་གི་རིང་ཕར་འགྱངས་འབད་དེ་ཡོདཔ་ཨིན། འབྲུག་ལུ་བང་ལ་དེཤ་དང་ཇ་པཱན་གྱི་སྐུ་ཚབ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་17གྱི་ཚེ་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་ཁོང་རའི་ངོ་སྤྲོད་ཡིག་ཆ་ཚུ་ཕུལ་ནུག། འབྲུག་ལུ་བང་ལ་དེཤ་གི་སྐུ་ཚབ་འདི་ཤིབ་ནཱཐ་རོའི་ཨིནམ་ད་ཁོ་གིས་སྤྱི་ལོ་1989ལུ་བང་ལ་དེཤ་ལུ་ཞི་གཡོགཔ་སྦེ་འཛུལ་བའི་ཤུལ་ད་རེས་སྐུ་ཚབ་ཀྱི་གོ་གནས་མ་བཞེས་པའི་ཧེ་མ་བང་ལ་དེཤ་གི་ཕྱི་འབྲེལ་ལྷན་ཁག་ནང་ལུ་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ཁོ་གིས་མི་སྡེའི་ཚན་རིག་དང་དཔལ་འབྱོར་ནང་ལུ་གཙུག་ལག་གོང་མའི་ཤེས་ཚད་སྦྱངས་ནུག། དེ་ལས་འབྲུག་ལུ་ཇ་པཱན་གྱི་སྐུ་ཚབ་འདི་ཧི་རོ་ཤི་སུ་ཛུ་ཀི་ཨིནམ་ད་ཁོ་གིས་སྤྱི་ལོ་1985ལུ་ཇ་པཱན་གྱི་ཕྱི་འབྲེལ་ལྷན་ཁག་ནང་ལུ་ཞི་གཡོགཔ་སྦེ་འཛུལ་ཡོདཔ་ཨིན་མས། ད་རུང་ཁོ་གིས་ཇ་པཱན་གྱི་ཕྱི་འབྲེལ་བློན་པོ་འོགམ་སྦེ་ཕྱག་ཞུ་ཡོདཔ་མ་ཚད་ན་ཧིང་སྤྱི་ཟླ་དགུ་པའི་ནང་ལས་ར་འབྲུག་དང་རྒྱ་གར་རྒྱལ་ཁབ་གཉིས་ནང་ཇ་པཱན་གྱི་སྐུ་ཚབ་སྦེ་ཕྱག་ཞུ་ནུག། ཏེ་ཁོ་གིས་ནང་རིག་ནང་ལུ་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་སྲས་མཆོག་གིས་གཟའ་ལྷགཔ་གི་ཚེ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་དམིགས་བསལ་གྱི་ལས་རིམ་ཅིག་དབུ་བཞུགས་མཛད་དེ་ Bhutan National Digital Identity ཟེར་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་སྒོ་འབྱེད་མཛད་གནང་ཡི། ཏེ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབྲུག་གཞུང་འཕྲུལ་རིག་ལས་སྡེ་གི་དོན་ལུ་བཟོ་ཡོད་མི་འབྲུག་གི་རྒྱལ་ཡོངས་ངོ་རྟགས་ལམ་ལུགས་གསརཔ་ཅིག་ཨིན་མས། ལམ་ལུགས་སྒོ་འབྱེད་གནང་མི་དང་འབྲེལ་མི་དབང་རྒྱལ་སྲས་མཆོག་འབྲུག་གི་རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་མི་ཁུངས་དང་པ་སྦེ་ཐོ་བཀོད་མཛད་གནང་ཡི། འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་དེ་གིས་མི་ཁུངས་ཚུ་ལུ་ངོ་རྟགས་ཀྱི་ལམ་ལུགས་བཙན་ཏོག་ཏོ་ཅིག་དང་ངོ་རྐྱང་གི་བརྡ་དོན་ཚུ་ཉེན་སྲུང་ཡོདཔ་སྦེ་བཟོ་ཐབས་ལུ་ད་རེས་ནངས་པའི་འཕྲུལ་རིག་གསརཔ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་ལམ་ལུགས་དེ་གིས་ Decentralized Identities ཟེར་མི་འཕྲུལ་རིག་གུ་གཞི་བཞག་སྟེ་ཡོད་པའི་ Self Sovereign Identities ཟེར་མི་ཚུ་ལུ་ཁོང་རའི་བརྡ་དོན་ཚུ་ཚད་བཟུང་ཞིནམ་ལས་ག་དང་ག་ལུ་བྱིན་ནི་ཨིན་ན་དེ་མི་སེར་ཁོང་ར་གིས་འབད་ཚུགས་པའི་ལམ་ལུགས་ཅིག་ལག་ལེན་འཐབ་ཨིན་མས། ཏེ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་སྒོ་འབྱེད་འབད་མི་དེ་འབྲུག་རྒྱལ་ཁབ་དེ་འཕྲུལ་རིག་དང་ལྡན་པའི་རྒྱལ་ཁབ་ལུ་འགྱུར་ནི་གི་དོན་ལས་གོམ་པ་སྦོམ་ཤོས་ཅིག་ཨིན་མས། འཕྲུལ་རིག་ངོ་རྟགས་ཀྱི་ཐབས་ཤེས་གསརཔ་དེ་གིས་འབྲུག་མི་ཚུ་ལུ་གཞུང་དང་སྒེར་གྱི་ཞབས་ཏོག་ཚུ་འཇམ་ཏོང་ཏོ་དང་བཙན་ཏོག་ཏོ་སྦེ་སྤྱོད་ཚུགས་པའི་ཁེ་ཕན་འོང་ནི་ཨིན་མས། What National Digital Identity does is it essentially combines a number of technologies. ལམ་ལུགས་གསརཔ་འདི་ནང་ད་རེས་ནངས་པའི་གི་འཕྲུལ་རིག་ལེ་ཤ་གཅིག་ཁར་བསྡོམས་ཏེ་ཡོདཔ་ལས་དེ་གིས་ང་བཅས་མི་ཚུ་འཕྲུལ་རིག་གི་ངོ་རྟགས་སྦེ་བཟོཝ་ཨིན། Together, we are able to link the real person to the digital identity. ཏེ་འཕྲུལ་རིག་ངོ་རྟགས་འདི་བཟོ་ཚར་ཞིནམ་ལས་ང་བཅས་ཀྱིས་ལཱ་ཚུ་ག་ཅི་ཨིན་རུང་ཡོངས་འབྲེལ་ནང་སྦེ་འབད་ཚུགས། དེ་ག་ལས་ཡིག་ཆ་ཚུ་གུ་ལུ་གསལ་རྐྱབ་ཞིནམ་ལས་པར་བཏབ་སྟེ་སྦེ་བཏང་དགོཔ་མི་ཐོན། ཏེ་ལཱ་དང་ཞབས་ཏོག་ཡང་ག་ཅི་བཟུམ་ར་ཨིན་རུང་ཡོངས་འབྲེལ་ནང་ལས་ཐོབ་ཚུགས། We will be able to move to a full online platform. འབྲུག་མི་སེར་རྒྱུ་ནོར་གཞི་བཟུང་གི་ DHI Innotech ལས་སྡེའི་མདོ་ཆེན་གྱིས་འབྲུག་རྒྱལ་ཡོངས་འཕྲུལ་རིག་གི་ངོ་རྟགས་ནང་ལུ་ལག་ལེན་འཐབ་སྟེ་ཡོད་མི་ Self Sovereign Identity ཟེར་མི་ལམ་ལུགས་འདི་ག་ཅི་བཟུམ་ཅིག་ཨིན་ན་གོ་བ་བཤད་དེ་ཡོདཔ་ཨིན། Every one of us will be having a app and a ངོ་རྟགས་འདི་བཟོ་ཚར་བའི་སྒང་ལས་ང་བཅས་ག་ར་ལུ་རང་གི་འགྲུལ་འཕྲིན་ནང་ལུ་རིམ་ལུགས་ཅིག་འོང་ནི་ཨིནམ་ད་དེ་ནང་ལུ་ཌི་ཇི་ཊལ་ཝ་ལེཊ་ཟེར་བདེན་དཔྱད་འབད་དེ་ཡོད་པའི་ངོ་རྟགས་ཀྱི་བརྡ་དོན་ཚུ་འོང་། ཏེ་བརྡ་དོན་འདི་ཚུ་ག་ར་ང་བཅས་ར་གིས་སྦེ་ཚོད་བཟུང་སྟེ་བཞག་ཚུགས། ད་རུང་ལས་སྡེ་མ་འདྲཝ་ཚུ་ནང་ལས་ཞབས་ཏོག་ཚུ་ཡང་སྤྱོད་ཚུགས། which we can use from our digital wallet. འབྲུག་རྒྱལ་ཁབ་འདི་འཛམ་གླིང་ནང་རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་དོན་ལུ་Self-Sovereign Identity གི་ལམ་ལུགས་ལག་ལེན་འཐབ་མི་རྒྱལ་ཁབ་དང་པ་འབདཝ་ལས་རྒྱལ་ཁབ་ལུ་གོ་སྐབས་ཡང་ལེ་ཤ་ཡོདཔ་ཨིན་མས། ཏེ་ད་ལས་ཕར་འབྲུག་མི་ག་རའི་དོན་ལུ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་བྱིན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མཆོག་དགུང་ལོ་43བཞེས་པའི་འཁྲུངས་སྐར་དུས་སྟོན་དང་འབྲེལ་སྤ་རོ་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་གནམ་གཤིས་འགྱུར་བ་དང་མཐའ་འཁོར་དང་འབྲེལ་བའི་ཁྲིམས་དོན་ལྟེ་བ་འདི་གཟའ་ཕུརཔ་གི་ཚེ་སློབ་གྲྭ་གི་གཙོ་འཛིན་ཡང་ཨིན་མི་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་གིས་སྒོ་འབྱེད་མཛད་གནང་ཡི། ཏེ་ལྟེ་བ་འདི་ཡང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ལོ་ལྔའི་གནམ་གཤིས་འགྱུར་བའི་ལས་འགུལ་གྱི་ཆ་ཤས་ལས་རིམ་ཅིག་ཨིན་མས། ལྟེ་བ་གཞི་བཙུགས་དང་འབྲེལ་སྤྱི་ལོ་2023ལས་2030གི་འཐབ་ཇུས་འཆར་གཞི་འདི་ཡང་གསར་བཏོན་འབད་ནུག། ཏེ་འཆར་གཞི་དང་འཁྲིལ་བ་ཅིན་སང་ཕོད་ལས་སློབ་གྲྭ་དེ་ནང་མཐའ་འཁོར་དང་འབྲེལ་བའི་གཙུག་ལག་མཐོ་རིམ་གྱི་ཤེས་ཡོན་འགོ་བཙུགས་ནི་སྦེ་འདུག། ADR clinic, human dignity clinic, དེ་ལས་social entrepreneurship clinic. ད་རེས་སློབ་གྲྭ་འདི་ནང་སློབ་སྦྱོང་གསུམ་འབད་ནི་ཡོད། ད་ལས་ཕར་མཐའ་འཁོར་དང་འབྲེལ་བའི་སློབ་སྦྱོང་འགོ་བཙུགས་པའི་སྒང་ལས་ཁྲིམས་དོན་དང་འབྲེལ་བའི་བསླབ་བྱ་དང་ལམ་སྟོན་དགོ་མི་ཐོན་པ་ཅིན་ལྟེ་བ་དང་མཐའ་འཁོར་དང་འབྲེལ་བའི་ཤེས་ཡོན་སྦྱང་མི་སློབ་ཕྲུག་ཚུ་གིས་ཞབས་ཏོག་ཚུ་བྱིན་ཚུགས། Give services to the people in need or the community in need ཨིན་མས། ད་རུང་འཆར་གཞི་དེ་ནང་ལུ་ད་རེས་ཁྲིམས་ཀྱི་སློབ་གྲྭ་དེ་ནང་སྤ་རོ་གི་གྲོས་འཛོམས་ཚོགས་འདུ་བཟུམ་སྦེ་རྒྱལ་སྤྱིའི་གནས་ཚད་དང་མཐུན་པའི་མཐའ་འཁོར་གྱི་ཞལ་འཛོམས་འགོ་འདྲེན་འཐབ་ནི་ནང་གཙོ་རིམ་བཟུང་ནི་ཨིན་མས། ཞལ་འཛོམས་དེ་ཡང་ལོ་གཉིས་ཀྱི་བར་ན་ཚར་རེ་འགོ་འདྲེན་འཐབ་ནི་སྦེ་ཨིན་མས། Paro Forum is a 3 days conference ལགས། So we have ཉིནམ་གསུམ་གྱི་སྤ་རོ་གི་གྲོས་འཛོམས་དེ་ནང་འཛམ་གླིང་རྒྱལ་ཁབ་ཚུ་ནང་ལས་འབྲེལ་བ་ཡོད་པའི་ལས་སྡེ་ཚུ་གིས་གྲལ་ཁར་གཏོགས་དོ། ཏེ་གྲོས་འཛོམས་དེ་ནང་ལུ་སྲིད་བྱུས་བརྩམ་མི་དང་གནམ་གཤིས་མཁས་མཆོག་ན་གཞོན་དང་གཞུང་མིན་ལས་ཚོགས་ཚུ་ནང་ལཱ་འབད་མི་ཕྱིའི་འགོ་དཔོན་ཚུ་གིས་གནམ་གཤིས་ཀྱི་ཐད་ཁར་གྲོས་ཐག་བཅད་ནི་དང་འབྲུག་རྒྱལ་ཁབ་བཟུམ་གྱི་གཞན་མི་རྒྱལ་ཁབ་ཚུ་ལུ་གནམ་གཤིས་ཀྱི་དྲང་བདེན་ག་དེ་སྦེ་བྱིན་ནི་ཨིན་ན་གྲོས་འཛོམས་ནང་བསྟུན་གྲོས་འབད་དོ། Give climate justice to countries like Bhutan ལགས། ད་རུང་ལས་འགུལ་དེ་གིས་ཤེས་རིག་གི་སྤུས་ཚད་ཡར་དྲག་གཏང་ནི་དང་མཐའ་འཁོར་དང་ཁྲིམས་དོན་དེ་ལས་གནམ་གཤིས་དང་འབྲེལ་བའི་དྲང་བདེན་གྱི་ཞིབ་འཚོལ་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་དང་ལུང་ཕྱོགས་དེ་ལས་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་མཐུན་ལམ་ཡར་དྲག་གཏང་ཚུགས་ནི་ཨིན་མས། དེ་དང་གཅིག་ཁར་ལྟེ་བ་དེ་ཡུན་བརྟན་སྦེ་གནས་ཐབས་ལུ་ཁྲིམས་དོན་དང་སྲིད་བྱུས་ཀྱི་བསླབ་སྟོན་དང་ཞབས་ཏོག་ཚུ་བྱིན་ནི་སྦེ་འདུག། ཏེ་ལས་འགུལ་དེ་ཡང་ཀ་རུ་ན་དང་ཨེ་ཤི་ཡ་གཞི་ཚོགས་ཀྱིས་མ་དངུལ་རྒྱབ་སྐྱོར་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་ཕུར་པ་གིས་ཕུལཝ་ཨིན། འབྲུག་གི་ཞི་གཡོག་དཔྱད་ཡིག་དང་སྒྲིག་གཞི་དང་འཁྲིལ་བ་ཅིན་ཞི་གཡོགཔ་ཚུ་སྲིད་ལས་ཐ་དད་སྦེ་སྡོད་དགོ་ནི་དང་སྲིད་ཚོགས་ཀྱི་ཕྱོགས་སུ་གཏོགས་མ་ཆོགཔ་སྦེ་ཡོདཔ་ཨིན། དེ་འབདཝ་ལས་ཞི་གཡོགཔ་མང་ཤོས་ཅིག་གིས་བཙག་འཐུ་གི་མི་མང་རྩོད་བསྡུར་དང་འཛོམས་འདུ་ཚུ་ནང་གྲལ་ཁར་གཏོགས་ནི་ལས་འཛེམ་སྡོད་དོ་ཡོདཔ་ཨིན་མས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་ཞི་གཡོགཔ་ཚུ་མི་མང་རྩོད་བསྡུར་དང་སྤྱིར་སྙོམས་འཛོམས་འདུ་ཚུ་ནང་འགྱོ་ཆོགཔ་ཨིན་མས། རྒྱལ་ཁབ་ནང་སྤྱི་ཚོགས་ཀྱི་བཙག་འཐུ་ཚུ་རན་དོ་ཡོད་མི་དང་བསྟུན་མི་ཚུ་གིས་དང་འདོད་ཅན་གྱི་འདེམས་ངོ་ཚུ་ཡིས་མི་མང་རྩོད་བསྡུར་དང་སྤྱིར་སྙོམས་འཛོམས་འདུ་ཚུ་ནང་གྲལ་ཁར་གཏོགས་ནི་སྦེ་ས་ལང་དོ་ཡོདཔ་ཨིན། ཨིན་རུང་དེ་བཟུམ་མའི་ལས་རིམ་ཚུ་ནང་གྲལ་ཁར་མ་གཏོགས་པར་སྡོད་མི་དེ་ཞི་གཡོགཔ་ཚུ་ཨིན་མས། ཏེ་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མ་དང་འཁྲིལཝ་ད་ཞི་གཡོགཔ་ཅིག་གིས་སྲིད་ལས་ཐ་དད་སྦེ་སྡོད་ནི་དང་སྲིད་ཚོགས་ཀྱི་ཕྱོགས་སུ་གཏོགས་མི་ཆོགཔ་མ་ཚད་བཙག་འཐུའི་དོ་འགྲན་ནང་ལུ་བཅའ་མར་གཏོགས་མི་ཆོག་ཟེར་བཀོད་དེ་འདུག། ད་རུང་དེ་ནང་ཞི་གཡོགཔ་ཅིག་གིས་སྲིད་ཚོགས་ཅིག་དང་ཡང་ན་འཐུས་མི་ཅིག་ལུ་རྒྱབ་སྐྱོར་ཡང་ན་ལྡོག་ཕྱོགས་འབད་ནི་བརྡ་དོན་གང་རུང་སྤེལ་ནི་མི་འོང་ཟེར་ཨིན་མས། ཞི་གཡོགཔ་གི་བཅའ་ཁྲིམས་དང་སྒྲིག་གཞི་ལམ་ལུགས་དང་ཏེ་འགྱོ་བཟུམ་ཅིག་སྦེ་འགྱོཝ་མས་ལགས། དེ་བཟུམ་སྦེ་ནཱ་ལུ་བཅའ་མར་གཏོགས་ནི་འདི་ལགས། ཏེ་ཨིན་རུང་ཏེ་ང་བཅས་ད་ཞི་གཡོགཔ་ཆ་ཁྱབ་འདི་ཚུ་ཡང་ཚོགས་རྒྱན་10་མི་གཅིག་འབད་ནི་འདི་གིས་ཏེ་རྒྱལ་ཁབ་ཀྱི་གནས་སྟངས་དང་ལམ་ལུགས་འདི་ཚུ་ཏེ་སྲིད་དོན་ཚོགས་པ་དང་ཏེ་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ཚུ་གི་སྐོར་ལས་ལེགས་ཤོམ་སྦེ་མཁྱེན་དགོ་པ་ཅིན་དེ་བཟུམ་མའི་གི་ནང་ལུ་བཅའ་མར་གཏོགས་དགོཔ་འདི་ཡང་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། My opinion is while an ང་རའི་བསམ་འཆར་འབད་བ་ཅིན་ཞི་གཡོགཔ་ཚུ་དེ་བཟུམ་མའི་འཛོམས་འདུ་ཚུ་ནང་འགྱོ་མི་ཆོག་ཟེར་བའི་ལམ་ལུགས་མེད་དེ་འབད་རུང་མི་ཚུ་གི་སྣང་བ་ལུ་ཞི་གཡོགཔ་ཚུ་དེ་བཟུམ་ནང་འགྱོ་མི་ཆོག་ཟེར་མནོ་སྡོདཔ་མས། Because you are vulnerable. ཚོགས་རྒྱན་བཙུགས་ནི་འདི་རང་རང་སོ་སོ་གི་འགན་ཁུར་ཨིན་མས། རང་རང་སོ་སོ་གི་དབང་ཚད་ཨིན་མས། རང་རང་སོ་སོ་གི་ཏེ་ཉམས་མྱོང་དང་འཁྲིལ་ཏེ་གིས་སྦེ་མི་ངོམ་འདི་ག་འདི་ལེགས་ཤོམ་འདུག་ག། འབྲུག་རྒྱལ་ཁབ་ལུ་ག་གིས་ཕན་ཐོགས་ནི་མས་ག། དེ་མོ་གི་ཏེ་མི་སེར་ཚུ་ལུ་ག་གིས་ཕན་ཐོགས་ནི་མས་ག། དེ་འདི་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ལས་སྦེ་ང་བཅས་ར་གི་ཏེ་ དབང་ཚད་འདི་ལག་ལེན་འཐབ་ཞིནམ་ལས་འབད་འབད་མི་ངོམ་ལེགས་ཤོམ་འདི་བཙག་འཐུ་འབད་ནི་གི་གོ་སྐབས་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་གཞུང་གཡོགཔ་འདི་ཚུ་ཏེ་ཚོགས་རྒྱན་བཙུགསཔ་ད་ལུ་ཏེ་སྲིད་དོན་དང་གཅིག་ཁར་ལུ་འབྲེལ་བ་འདུག་ཟེར་བའི་གི་ཏེ་བརྡ་ཅིག་མི་སྟོན་པས་ཟེར་ཞུ་ནི་ལགས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་དེ་ཡང་ཁྲིམས་ལུགས་ཀྱི་གོ་བ་ད་ལོག་འགྱོ་འགྱོཝ་བཟུམ་ཅིག་འདུག་ཟེར་ཨིན་མས། ད་འཛོམས་ནི་ག་ཅི་བཟུམ་ལུ་བཅའ་མར་གཏོགས་མ་ཆོགཔ་སྨོ་ཟེར་བ་ཅིན་ད་པར་ཊི་ཚོགས་པ་ཁོང་ར་གིས་ཀེམ་པེན་འབད། དེ་ལས་ད་འདེམས་ངོ་འབད་བ་ཅིན་འདེམས་ངོ་ཁོ་ར་གིས་ཀེམ་པེན་འབད། དེ་ལས་ཕར་ཕོ་རམ་རེ་ཨོར་ག་ནའིཛ་འབད་འབད་བ་ཅིན་ད་ཨ་ནི་བཟུམ་ནང་འདི་བཅའ་མར་གཏོགས་མི་ཆོག་ཟེར་ང་བཅས་ཀྱིས་ཨ་ནེ་སྦེ་སླབ་ནི་ཡོད་ལགས། ཨིན་དེ་ར་འབད་རུང་ར་ད་ཨི་ལེག་ཤཱན་ཀོ་མི་ཤ་ནར་བྷུ་ཊཱན་གྱིས་ལགས་ཁོང་གིས་འགོ་འདྲེན་འཐབ་སྟེ་གིས་ཏེ་པབ་ལིཀ་ཌི་བེཊ་དེ་ལས་པབ་ལིཀ་ཕོ་རམ་སྦེ་ཨོར་ག་ནའིཛ་འབད་ནི་འདུག་པ་ལགས། ཨ་ནི་བཟུམ་ནང་འབད་བ་ཅིན་ཏེ་ཞི་གཡོགཔ་ར་འབད་རུང་ཏེ་དེ་ལུ་བཅའ་མར་གཏོགསཔ་ད་ལུ་ཁྱད་ར་མེད་ཞུ་ནི་ལགས། རྩ་ཁྲིམས་ཆེན་མོའི་ནང་ལུ་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འཇོན་ཚད་དང་དྭངས་གསལ་འགན་འཁྲི་ལྡན་པའི་རྣམ་གཞག་གི་སྒོ་ལས་སྤྱི་འགན་སྒྲུབ་མི་རང་དབང་ཅན་དང་སྲིད་དོན་འབྲེལ་མེད་ཀྱི་ཞི་གཡོག་ཅིག་ཡར་དྲག་གཏང་ནི་དང་ངེས་གཏན་ཡོདཔ་བཟོ་དགོ་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཤུལ་མའི་རྩིས་ལོ་ནང་ལས་འབྲུག་མི་ག་ར་ལུ་གསོ་བའི་ཞབས་ཏོག་ཚུ་ཅོག་འཐདཔ་སྦེ་ཐོབ་ཚུགས་ནི་ཨིན་མས། ཏེ་གསོ་བའི་ལྷན་ཁག་གིས་བཀོད་མི་ནང་ལོ་ལྔའི་འཆར་གཞི་13པའི་ནང་གསོ་བའི་ཞབས་ཏོག་ཚུ་འབྲུག་མི་ག་ར་གིས་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་ནང་གཙོ་རིམ་བཟུང་འོང་ཟེར་བཤད་ཅི། གསོ་བའི་བློན་པོ་བདེ་ཆེན་དབང་མོ་གིས་ད་རེས་རྒྱལ་ཁབ་ནང་འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་མ་ཚུགས་པའི་སྟབས་མ་བདེཝ་ཡོདཔ་སྦེ་གསུངས་ཡི། ཨིན་རུང་གསོ་བའི་ཞབས་ཏོག་འདྲ་མཉམ་སྦེ་བྱིན་ནི་གི་དམིགས་གཏད་བསྐྱེད་མི་དེ་གིས་གསོ་བའི་ཞབས་ཏོག་ཚུ་བརྟན་ཏོག་ཏོ་སྦེ་ཐོབ་ཚུགསཔ་བཟོ་ནི་ནང་ལུ་ལྷན་ཐབས་བྱུང་ནི་ཨིན་མས། ད་རུང་གསོ་བའི་བློན་པོ་གིས་གསུངས་མི་ནང་འབྲུག་མི་རྒྱལ་ཁབ་ཀྱི་ས་གནས་ག་ཏེ་ར་སྡོད་རུང་ག་ར་ལུ་སྤུས་ཚད་ཡོད་པའི་གསོ་བའི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་འོང་ཟེར་ཨིན་མས། Health equity is something that we have been very འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་ཚུགསཔ་བཟོ་ནི་གི་རེ་བ་ཨིན། ཏེ་ད་རེས་མོ་ནད་དང་གཤག་བཅོས་ཚུ་གཙོ་བསྟེན་སྨན་ཁང་ཚུ་ནང་ལུ་མ་གཏོགས་གཙོ་བསྟེན་སྨན་ཁང་མེད་ས་ལས་ཕར་སྡོད་མི་ཚུ་ལུ་ཞབས་ཏོག་དེ་ཐོབ་མ་ཚུགས་པར་ཡོད། དེ་གིས་སྦེ་ཞབས་ཏོག་ཚུ་ག་ར་གིས་ཐོབ་ཚུགསཔ་སྦེ་བཟོ་དགོཔ་དེ་ཨིན། ཏེ་ད་རེས་སྨན་ཁང་ཚུ་ནང་ལས་ཕར་དྲུང་འཚོ་ལངམ་སྦེ་མེད་རུང་ཞབས་ཏོག་དེ་ལུང་ཕྱོགས་སྨན་ཁང་གཞི་བཙུགས་འབད་དེ་དེ་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིན། What we did was we adopted a cluster model. ཏེ་གསོ་བའི་བློན་པོ་གིས་ཉེ་འདབས་རྫོང་ཁག་ཚུ་གི་དོན་ལས་མཉམ་བསྡོམས་ཀྱི་སྨན་ཁང་བདུན་དེ་ཅིག་ཡོདཔ་ད་དེ་ནང་ལས་གསོ་བའི་ཁྱད་ཆོས་ཚུ་གི་ཞབས་ཏོག་ཚུ་བྱིན་དོ་ཟེར་ཨིན་མས། ད་རུང་གསོ་བའི་ལྷན་ཁག་གིས་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནི་གི་འཆར་གཞི་ཡང་བརྩམས་དོ་ཡོདཔ་སྦེ་བཤད་ཅི། Equity, I think, going forward in the 13th 5-year plan will be a འཆར་གཞི་13པའི་ནང་གསོ་བའི་ཞབས་ཏོག་འདྲ་མཉམ་སྦེ་བཟོ་བའི་སྒང་ལས་དཔེར་ན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཅིག་ལུ་ཞབས་ཏོག་ཐོབ་མི་ཚུ་ལོ་ན་ནང་ལུ་སྡོད་མི་ཚུ་ལུ་ཡང་ཐོབ་ཚུགསཔ་སྦེ་བཟོ་ནི་དེ་ཨིན། དེ་ཡང་ཁོང་གཉིས་ཆ་ར་འབྲུག་པའི་མི་སེར་འབདཝ་ལས་ཞབས་ཏོག་དེ་འདྲ་མཉམ་སྦེ་ར་ཐོབ་དགོཔ་འདུག། Carrying the future of this country, so they deserve the best of the care. ཏེ་ད་རུང་གསོ་བའི་ལྷན་ཁག་གིས་འབྲུག་མི་ག་ར་ལུ་གསོ་བའི་ཞབས་ཏོག་འདྲ་མཉམ་སྦེ་ཐོབ་ནི་གི་དོན་ལུ་གཙོ་རིམ་གྱི་ལས་རིམ་དང་གསོ་བའི་ལྟ་སྐོར་གྱི་ལས་རིམ་བཟུམ་གྱི་ཐབས་ལམ་ཚུ་ཡང་བཏོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་སྣུམ་འཁོར་ནང་འདྲེན་འབད་ནི་དེ་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་དེ་ད་རུང་ཟླཝ་དྲུག་གི་རིང་ཕར་འགྱངས་འབད་དེ་འདུག། ཏེ་ལྷན་ཁག་དེ་གིས་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ན་ཧིང་སྤྱི་ཟླ་བརྒྱད་པའི་ནང་སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་དེ་ཡོད་མི་དེ་ཞིབ་དཔྱད་ལེགས་ཤོམ་སྦེ་འབད་བའི་ཤུལ་མ་ཕར་འགྱངས་འབད་ནི་སྦེ་ཐག་བཅད་ཅི་ཟེར་ཨིན་མས། ཁྱབ་བསྒྲགས་དང་འཁྲིལཝ་ད་དེ་སྦེ་ཐག་བཅད་མི་དེ་ཡང་རྒྱལ་ཁབ་ནང་ཕྱི་དངུལ་གསོག་འཇོག་གི་གནས་སྟངས་ལུ་གཞི་བཞག་སྟེ་ཨིན་ཟེར་བཀོད་དེ་འདུག། ཏེ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་14པའི་དོན་ཚན་བདུན་པ་དང་འཁྲིལཝ་ད་ཕྱི་དངུལ་གསོག་འཇོག་དེ་ངེས་པར་དུ་ལོ་ངོ་གཅིག་ལས་མ་ཉུང་བའི་ཉེར་མཁོའི་ནང་འདྲེན་གྱི་རིན་གོང་བདག་འཛིན་ཚུགསཔ་སྦེ་རྒྱུན་སྐྱོང་འཐབ་དགོ་ཟེར་ཨིན་མས། ཨིན་རུང་དངུལ་ཀྲམ་ས་ཡ་ཕྱེད་དང་གཉིས་ཀྱི་འོག་འཇུག་འབད་མི་ཁག་ཆེ་བའི་སྣུམ་འཁོར་ཚུ་འབད་བ་ཅིན་ནང་འདྲེན་འབད་ཆོགཔ་སྦེ་ཨིན་མས། དེ་བཟུམ་སྦེ་གླ་འཁོར་དང་བཱསི་བཟུམ་གྱི་ལྟ་བཤལཔ་དང་མི་མང་སྐྱེལ་འདྲེན་གྱི་དོན་ལས་ལག་ལེན་འཐབ་ནི་ཨིན་མི་སྣུམ་འཁོར་ཚུ་ཡང་ནང་འདྲེན་འབད་ཆོག་ནི་ཨིན་མས། དངུལ་རྩིས་བློན་པོ་གིས་གསུངས་མི་ནང་ད་རེས་གཞུང་གི་ཁ་ཐུག་ལས་དགོས་མཁོ་མེད་པའི་ཅ་ཆས་ཚུ་ནང་འདྲེན་འབད་ནི་ལས་བཀག་ཆ་འབད་ནི་གི་འཆར་གཞི་མེད་ཟེར་ཨིན་མས། ཏེ་སྣུམ་འཁོར་ནང་འདྲེན་གྱི་བཀག་ཆ་འདི་དུས་ཅི་སྤྱི་ཟླ་བརྒྱད་པ་ཚུན་ཚོད་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་ལུ་གློག་མེ་ལུ་བརྟེན་པའི་གླ་འཁོར་བཏང་མི་ཚུ་རྫོང་ཁག་དེ་ནང་སྣུམ་འཁོར་གྱི་འཕྲུལ་རྟོག་བསྐྱར་གསོ་འབད་ས་མེད་ནི་དེ་གིས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་དྲམ་ཕུ་ལུ་སྣུམ་འཁོར་གཉིས་སྟབས་གཅིག་ཁར་འཕྲུལ་རྟོག་བསྐྱར་གསོ་འབད་སའི་འཕྲུལ་ཆས་བཙུགས་པའི་བསྒང་ར་ཡོདཔ་ལས་ལཱ་དེ་མཇུག་བསྡུ་བའི་སྒང་ལས་ཁོང་གློག་མེ་ལུ་བརྟེན་པའི་སྣུམ་འཁོར་བཏང་མི་ཚུ་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ཏེ་ཁོང་གླ་འཁོར་བཏང་མི་ཚུ་གིས་སླབ་མིའི་ནང་འཕྲུལ་ཐོག་བསྐྱར་གསོ་འབད་ནི་གི་འཕྲུལ་ཆས་བཙུགས་ནི་གི་ལཱ་འདི་མགྱོགས་སུ་ཅིག་སྦེ་འབད་ནི་མེད་ནི་དེ་གིས་ཁོང་གི་ཚོང་ལཱ་ལུ་ཐོ་ཕོག་སྟེ་ཡོད་ཟེར་ཨིན་མས། རྩི་རང་ལུ་གློག་མེ་ལུ་བརྟེན་པའི་གླ་འཁོར་བཏང་མི་དང་པ་ཅིག་ཐུབ་ཆེན་རྡོ་རྗེ་ཨིནམ་ད་ཁོ་གི་གླ་འཁོར་འདི་ཡང་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་ལེན་ནུག། ཁོ་གིས་ད་ལྟོ་ཚུན་ཚོད་སྣུམ་འཁོར་གྱི་འཕྲུལ་ཐོག་འདི་ཁོ་རའི་ཁྱིམ་ནང་ལས་འཕྲུལ་ཆས་ཆུང་ཀུ་ཅིག་ཡོད་མི་འདི་གིས་བསྐྱར་གསོ་འབད་དེ་ཡོད་རུང་འཕྲུལ་ཆས་འདི་གིས་བསྐྱར་གསོ་འབད་བའི་གི་སྐབས་ལུ་དུས་ཚོད་ལེ་ཤ་འགོརཝ་མས་ཟེར་བཤད་ཅི། ད་ང་གིས་ཁྱིམ་ནང་ལས་རྐྱབ་དོ་ལགས། ད་ཁྱིམ་ནང་རྐྱབ་མི་པོརོབ་ལེམ་ག་ཅི་ཟེར་བ་ཅིན་གནམ་མེད་ས་མེད་སི་ལོ་སྦེ་ལགས། ད་ཨ་ནི་ལུ་ག་དེམ་ཅིག་འགོརཝ་སྨོ་ཟེར་བ་ཅིན་ད་ངེའི་ཅཱརཇ་འདི་ཧེབ་ཅིག་10%ཧེ་བ་ཅིན་ད་17ཨ་ཝརསི་འགོར་འོང་ལགས་ཟེར། ཏེ་17ཨ་ཝརསི་འདི་ད་ཝན་ནའིཊ་ནང་ལུ་ཕུལ་འགྱོ་མི་ཚུགས་པས་ལགས་བེ་ཊི་རི་འདི་ལགས། ཏེ་ཨ་ནི་ཏེ་ནངས་པ་འགྲུལ་པ་འགྱོ་ནི་གི་ཐོ་ཕོགཔ་མས་ལགས། ད་གལ་སྲིད་ག་དེམ་ཅིག་ད་ཨ་ནི་འདི་ཅཱར་ཇིང་འདི་གྲུབ་ཚུགས་པ་ཅིན་ད་ང་བཅས་ཀྱིས་ཨ་ནི་35མི་ནིཊསི་ནང་ལུ་ཕུལ་འགྱོ་འོང་ལགས། 80%ཊར་གེཊ་སྦེ་འགྱོ་འོང་ལགས། ཏེ་ད་རེས་ཁྲོམ་ཁ་ལུ་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་སའི་ཞབས་ཏོག་མེད་ནི་དེ་གིས་ཐུབ་ཆེན་དང་ཁོ་བཟུམ་སྦེ་གློག་མེ་ལུ་བརྟེན་པའི་གླ་འཁོར་བཏང་མི་ཁོ་གི་ཆ་རོགས་འདི་ཕྱི་རུ་ཆུ་ཚོད་6་དེ་ཅིག་ལས་ར་ནངས་པ་གི་དོན་ལས་ཁྱིམ་ནང་ལུ་འཕྲུལ་ཐོག་བསྐྱར་གསོ་འབད་བར་འགྱོཝ་ཨིན་མས། དྲོ་པ་ཕར་ཁྱིམ་ནང་ལས་རྐྱབ་མི་དེ་གིས་ཉིནམ་གཅིག་ལང་ར་མི་ལང་པས། ཏེ་ཕྱི་རུ་ཨམ་ཅིག་ལུ་ལོག་ནཱ་ཁྱིམ་ནང་ལུ་ནཱ་འོང་སྦེ་རྐྱབ་དགོ་པས་ལགས། ཏེ་སྟབས་མ་བདེཝ་ལེ་ཤ་ཐོན་མས་ལགས། ཏེ་དུས་ནང་ཐོན་ཏེ་ལས་ང་བཅས་ད་རུང་ལོན་སྤྲོད་དགོ་པས། ཏེ་ཟླཝ་གཅིག་ནང་ལུ་ང་བཅས་ཕྱི་རུ་འབད་བ་ཅིན་ཆུ་ཚོད་10ཚུན་ཚོད་ལཱ་འབད་བས། ཧེ་མ་གི་ཨ་ནི་ང་བཅས་མར་ཁུ་གི་ག་རི་གི་འབད་བ་ཅིན་གླ་འཁོར་བཏང་མི་དེ། དེ་བཟུམ་སྦེ་ད་རུང་རྩི་རང་ལུ་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་ས་མེད་ནི་དེ་གིས་གཞན་མི་རྫོང་ཁག་ནང་ལས་འོང་མི་གླ་འཁོར་བཏང་མི་ཚུ་ལུ་ཡང་སྟབས་མ་བདེཝ་འབྱུང་དོ་ཡོདཔ་ཨིན་མས། དེ་གིས་སྦེ་ཕྱི་ལས་འོང་མི་གླ་འཁོར་ཚུ་འཕྲུལ་ཐོག་བསྐྱར་གསོ་འབད་ནི་གི་དོན་ལས་ཚོང་ཁང་དང་ཟ་ཁང་གི་ཇོ་བདག་ཚུ་ལུ་སླབ་སྟེ་ཁོང་འབད་ས་ལས་བསྐྱར་གསོ་འབདཝ་ཨིན་མས། བསྐྱར་གསོ་འབད་བའི་གི་སྐབས་སུ་ལུ་ཏེ་གློག་མེ་གི་ད་འཐུས་འདི་ཡང་མི་ལེན་པས་ལགས། ཏེ་ལ་ལུ་ཅིག་གིས་ཏེ་རང་གི་ངོ་མ་ཤེས་པའི་འབད་ནི་དེ་གིས་ཏེ་ཕར་དང་ཚུར་འགྱོ་སྦེ་འབདཝ་ད་ལུ་ཏེ་ནཱ་ས་གོ་ནང་ལྷོད་པའི་སྒང་ལས་ཏེ་བསྐྱར་གསོ་འབད་ས་གི་ས་གོ་མེད། ཏེ་ཕར་དང་ཚུར་ཏེ་རང་གི་ངོ་མ་ཤེས་མི་གི་མི་དང་གཅིག་ཁར་ལུ་ཏེ་འབད་སྦེ་འབདཝ་ད་ལུ་ད་དེ་ནང་ལུ་ད་གློག་མེ་གི་འཐུས་འདི་ད་སྤྲོད་ར་སྤྲོད་དགོ་པས་ཟེར་ཞུ་ནི་ལགས། སི་ཊེ་ཤཱན་འདི་ཡོདཔ་ཅིག་ད་ལོ་ཡང་ལང་དོ་ལགས། ད་ལཱ་འབད་བ་ཅིན་ཏེ་ཟླཝ་གཉིས་ཀྱི་ལཱ་མིན་འདུག་ལགས། ཨ་ནི་ཨ་བཟུམ་ཁྱིམ་ཆུང་ཀུ་རྐྱབ་ནི་གི་ལགས། ཏེ་ཡང་ཏེ་གཞུང་གིས་ར་ངོས་ལེན་མ་འབད་ན་ཏེ་ཀོན་ཊེཀ་ཊར་གྱིས་ར་ཏེ་ཨ་ནི་ག་ཅི་ལོ་ཡ་མེད་བཙོང་སྡོདཔ་ཨིན་ན། ཏེ་འབྲུག་རྒྱང་བསྒྲགས་ཀྱིས་དྲང་ཕུ་ཁྲོམ་ཁར་འཕྲུལ་ཐོག་བསྐྱར་གསོ་གི་འཕྲུལ་ཆས་བཙུགས་མི་ཁག་འབགཔ་དང་གཅིག་ཁར་འགྲུལ་འཕྲིན་ནང་ལས་འབྲེལ་བ་འཐབ་པའི་གི་སྐབས་ལུ་ཁོ་གིས་ཁག་འབགཔ་གི་གན་རྒྱ་དང་འཁྲིལ་ལཱ་ག་ར་འབད་ས་དེ་ཡོད་རུང་ས་གོ་ནང་ལུ་རྩི་ནག་བཏང་དགོཔ་ཡོད་ཟེར་བཤད་ཅི། རྩི་ནག་བཏང་ནི་གི་ལཱ་འདི་ཡང་ད་རེས་ནངས་པ་ར་འབད་ནི་སྦེ་ཡོད་ཟེར་ཨིན་མས། དེ་དང་གཅིག་ཁར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་གཅིག་ཁར་ཡང་འགྲུལ་འཕྲིན་ནང་འབྲེལ་བ་འཐབ་པའི་གི་སྐབས་ལུ་ཁོང་འགོ་དཔོན་ཚུ་གིས་གློག་མེ་དང་འབྲེལ་བའི་ལཱ་ཚུ་མ་གཏོགས་གཞན་མི་ལཱ་ག་ར་མཇུག་བསྡུ་སྟེ་ཡོདཔ་སྦེ་བཤད་ཅི། ད་རུང་དབང་འཛིན་གྱིས་ལཱ་ལྷག་ལུས་ཚུ་འཕྲལ་མགྱོགས་ར་མཇུག་བསྡུ་ཚུགས་ཟེར་ཨིནམ་ད་དེ་སྒང་ལས་བསྐྱར་གསོ་འབད་སའི་ཞབས་ཏོག་འདི་ག་ར་གིས་ཐོབ་ཚུགསཔ་སྦེ་བཟོ་འོང་ཟེར་ཨིན་མས། ཏེ་ད་རེས་རྩི་རང་ལུ་གློག་མེ་ལུ་བརྟེན་པའི་གླ་འཁོར་བཞི་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཆུ་ཁ་རྫོང་ཁག་ནང་ལྟ་བཤལ་གོང་འཕེལ་བཏང་མི་དང་འབྲེལ་རྫོང་ཁག་དེ་ནང་གི་གཡུས་ཁ་ལས་ཕར་གྱི་མགྲོན་ཁྱིམ་ལྔ་ལུ་ལྟ་བཤལ་ལས་ཁུངས་ལས་ལག་ཁྱེར་ཚུ་ཐོབ་ཡོདཔ་ཨིན་མས། ཏེ་རྫོང་ཁག་དེ་ནང་གཡུས་ཁ་ལས་ཕར་མགྲོན་ཁྱིམ་འགོ་བཙུགས་མི་འདི་འགོ་དང་པ་ཨིན་མས། མགྲོན་ཁྱིམ་འདི་ཚུ་གིས་ལྟ་བཤལཔ་ཚུ་ལུ་སྡོད་ནི་གི་གདམ་ཁ་བྱིན་ཚུགས་པའི་ཁར་ས་གནས་ནང་གི་དཔལ་འབྱོར་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ལྟ་བཤལ་གོང་འཕེལ་གྱི་འཆར་གཞིའི་ཆ་ཤས་ཅིག་སྦེ་ཆུ་ཁ་རྫོང་ཁག་བདག་སྐྱོང་གིས་རྒེད་འོག་ཚུ་ནང་ལས་ཕར་གནམ་དགུན་སྒར་བཅའ་ས་དང་ལ་བཤལ་འགྱོ་ས་ལ་སོགས་པའི་ལྟ་བཤལ་པའི་ཞབས་ཏོག་ཚུ་འགོ་བཙུགས་ཡོདཔ་ཨིན་མས། དེ་བཟུམ་མའི་ཞབས་ཏོག་ཚུ་གིས་རྫོང་ཁག་འདི་ནང་ལྟ་བཤལཔ་མང་སུ་ཅིག་སྦེ་འོང་བའི་རེ་བ་བསྐྱེདཔ་ཨིན་པས། ལག་ཁྱེར་ཐོབ་སྟེ་ཡོད་མི་མགྲོན་ཁྱིམ་ཚུ་ཡང་ཤན་མ་ཁ་དང་རྒྱབ་ཕྱོགས་རྒྱལ་ཐང་ནང་དང་བོང་སྒོ་གཡུས་ཚན་ཚུ་ནང་ཨིན་མས། རྒྱལ་ཐང་ནང་རྒེད་འོག་གསུམ་ཅིག་འབད་བ་ཅིན་ལགས་ཏེ་རྒེད་འོག་ལས་ད་དུས་འབད་བ་ཅིན་ཆུ་ཚོད་8་དེ་ཅིག་འགོར་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་གིས་ད་ཧོམ་སི་ཊེ་ནང་ལུ་ཏེ་རྫོང་ཁག་ལས་འགྱོ་མི་འགོ་དཔོན་འདི་ཚུ་ཞུ་ནི་ལགས། ཏེ་ནཱ་ལས་ཕར་ར་འབད་རུང་ཕར་གྱི་དེ་ལས་ང་བཅས་ཕར་ཕྱི་ཁ་ལས་འགྱོ་མི་འགོ་དཔོན་འདི་ཚུ་ལུ་ཏེ་ང་བཅས་ཧོམ་སི་ཊེ་གི་ད་ང་རའི་གི་ཧོངས་ལས་ཕྱག་དང་ཕྱོགས་རིས་མེད་པར་ཕྱག་ཞུ་ནི་ཟེར་ཞུ་ནི། ད་ད་ཚུན་ཚོད་འདི་ང་གཡུས་ཁ་ལུ་ཏེ་ཧོམ་སི་ཊེ་ཟེར་མེད་ལགས། ཏེ་ཕྱི་ཁ་ལས་མགྱོནམ་བྱོནམ་ད་ཏེ་ཨ་ཙི་རེ་ཨ་ནི་ཞབས་མ་ཏོག་ཅིག་ཏེ་ད་ཚུན་ཧོམ་སི་ཊེ་གི་ངོས་འཛིན་མ་འབད་ལགས། ཏེ་ད་ཊི་སི་བི་དང་ཏེ་རྫོང་ཁག་ཁ་ཐུག་ལས་ཏེ་ང་ལུ་ཨ་ནི་ཅིག་ཏེ་གོ་སྐབས་ཅིག་གནང་སྦེ་ཏེ་ད་རིས་འབདཝ་ད་ཏེ་ལག་ཁྱེར་ཅིག་ཐོབ་ཅི་ཟེར་ཞུ་དོ་ལགས། དེ་བཟུམ་མའི་ལས་རིམ་འགོ་བཙུགས་མི་དེ་གིས་གཡུས་ཁའི་མི་ཚུ་སེམས་ཤུགས་བྱིན་ཚུགས་པའི་རེ་བ་འདུག། ཧེ་མ་འདི་བཟུམ་གྱི་ལྟ་སྐོར་གནས་ཁྱིམ་ཟེར་མིན་ནུག། བི་ལེཇ་ཧོམ་སི་ཊེ་ཟེར་མི་འདི་ཡོད་ར་མེད་ལགས། ད་ཁོང་ལུ་དཔྱེ་བལྟ་སྟེ་གཞན་འདི་ཚུ་ཡང་ཏེ་ག་ར་གིས་ཏེ་རྩ་འགེངས་འབད་འོང་མནོ་སྟེ་ང་བཅས་ཀྱིས་ཏེ་ཁོང་ལུ་བློ་སྟོབས་ཅིག་ཐོབ་བཅུག་ནི་གི་ཏེ་མི་སྡེ་དཔལ་འབྱོར་གོང་འཕེལ་ཡར་རྒྱས་འགྱོ་ནི་གི་ཁོང་ལུ་འབབ་ཁུངས་སྦེ་བཟོ་ནི་གི་ཏེ་དམིགས་ཡུལ་ལུ་བསྐྱེད་དེ་ཏེ་ང་བཅས་ཀྱིས་གཡུས་ཚན་ནང་ལས་ཕར་སྡོད་ས་བཅའ་ས་མགྱོནམ་འདི་ཚུ་ག་ཏེ་ལས་འོང་བའི་བཞག་ས་ཅིག་ཏེ་ང་བཅས་དམིགས་ཡུལ་འདི་གུ་བསྐྱེད་དེ་འབདཝ་ཨིན། ཧེ་མ་ལྟ་བཤལ་ལས་ཁུངས་ལས་ལག་ཁྱེར་གྱི་དོན་ལུ་ཐོ་བཀོད་འབད་མི་མི་41ཐོན་ཡོདཔ་ཨིན་རུང་ད་རེས་ཁ་ཚིག་སྡོད་མི་ལྔ་ལས་བརྒལ་མ་ཐོནམ་ཨིན་པས། གཞན་མི་ལེ་ཤ་ཅིག་གིས་ལག་ཁྱེར་ཐོབ་ནིའི་དོན་ལུ་ཞུ་བ་འབད་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་པ་སངས་རྡོ་རྗེ་གིས་བསྡུ་ལེན་འབད་མི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་མི་ཚུ་གིས་མེ་རླུང་བཱ་ཡོ་གེསི་འདི་བཞེས་སྒོ་འབད་ནི་གི་དོན་ལས་ལག་ལེན་འཐབ་དོ་ཡོད་རུང་རྩི་རང་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་འདུག། དེ་ཡང་ཞིང་ལཱ་འབད་མི་ཅིག་ཨིན་མི་སན་མཱན་སུ་བ་གིས་ཁོ་རའི་བྱ་གསོ་སྐྱོང་ཁང་འདི་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་མེ་རླུང་བཱ་ཡོ་གེསི་འདི་ལག་ལེན་འཐབ་དོ་ཡོདཔ་ཨིན་མས། སྐྱེས་ལོ་38ལང་མི་སན་མཱན་སུ་བ་གི་བྱ་གསོ་སྐྱོང་ཁང་ནང་བྱ་4000ལྷགཔ་ཅིག་ཡོདཔ་ཨིན་མས། ཏེ་ཁོ་གིས་དེ་བཟུམ་གྱི་བྱ་གསོ་སྐྱོང་ཁང་སྦོམ་འདི་འཛིན་སྐྱོང་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ད་དེ་ཡང་གློག་མེའི་ཁྲལ་སྦོམ་སྦེ་བཏབ་དགོ་ནི་དེ་གིས་ཨིན་མས། ཨིན་རུང་ན་ཧིང་སྤྱི་ཟླ་དྲུག་པའི་ནང་ལས་ཁོ་གིས་གསོ་སྐྱོང་ཁང་འདི་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་མེ་རླུང་བཱ་ཡོ་གེསི་ལག་ལེན་འཐབ་ནི་འགོ་བཙུགས་ནུག། ཏེ་ཁོ་གིས་མེ་རླུང་བཱ་ཡོ་གེསི་དེ་ཡང་ཁོ་རའི་ཕགཔ་གསོ་སྐྱོང་ཁང་ལས་ཐོན་པའི་ལུད་ཚུ་ལག་ལེན་འཐབ་སྟེ་བཏོན་དོ་ཡོདཔ་ཨིན་མས། ན་ཧིང་འབད་བ་ཅིན་ང་གིས་ཨ་ནི་ཝིན་ཊར་སི་ཛན་ནང་འདི་ཟླཝ་གཅིག་ནང་60000དེ་ཅིག་ཨ་ནི་བི་ཇི་ལི་གི་བིལ་ར་ཐོན་ཡི་པ་ལགས། ཨ་ནི་འབད་ནི་དེ་གིས་ཏེ་བཱ་ཡོ་གེསི་འགྱོ་བ་ཅིན་ཏེ་ཕགཔ་གི་དང་ནོར་གྱི་ཨ་ཝ་གི་ཨ་ནི་བསྡོམས་སྦེ་འགྱོ་བ་ཅིན་ཏེ་བི་ཇི་ལི་བིལ་ཉུངམ་སྦེ་ཨ་ནི་འགྱོ་ཚུགས་པ་ཅིན་ང་བཅས་ཨ་ནི་བིལ་བཏབ་ནི་ཏི་རུ་གི་འདི་སོ་སོ་ང་བཅས་ཀྱིས་ལཱ་འབད་ཚུགས་ནི་མས་ཟེར་མནོ་སྟེ། ཨིན་རུང་ཁོ་གི་བྱ་གསོ་སྐྱོང་ཁང་འདི་སྦོམ་འབདཝ་ལས་ད་རེས་གནམ་དགུན་བྱི་ཅུང་ཚུ་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་གློག་མེ་ལག་ལེན་འཐབ་དགོཔ་ཐོན་ནུག། ཏེ་བྱི་ཅུང་ཚུ་ཕོ་ལེགས་ཤོམ་སྦེ་བཞག་ནི་དང་མ་ཤི་བར་བཞག་ནི་གི་དོན་ལས་བྱ་གསོ་སྐྱོང་ཁང་ཚུ་ཚ་དྲོད་རན་ཏོག་ཏོ་སྦེ་བཞག་དགོཔ་ཁག་ཆེཝ་ཨིན་མས། བྱ་ཨ་ནི་ཆུང་ཀུ་ལུ་འབད་བ་ཅིན་ཏེ་ཨ་ནི་32ཚུན་ཚོད་ཨིན་མས་པ། ཏེ་ཨ་ནི་དྲོད་འདི་དེ་འབདཝ་ད་ཨ་ནི་ཝིན་ཊར་ནང་ལས་མ་པ་ལས་འབད་མ་ཚུགས་པ་ཅིན་དེ་ལས་ཏེ་ཨ་ནི་བི་ཇི་ལི་བིལ་གྱི་ཨ་ནི་ཧི་ཊར་ར་ཨ་ནི་ཡུསི་འབད་དགོཔ་ཐོནམ་མས། དེ་ལས་ཨ་ནི་སྦོམ་ཨ་ནི་གོང་དུ་འབད་མི་བྱ་འབད་བ་ཅིན་ཏེ་ཨ་ནི་18 20ཚུན་ཚོད་ཨིན་མས། ཨ་ནི་ཏེ་ཨ་ནི་འབད་ཚུགས་པས་པ། ཏེ་སན་མཱན་དང་ཁོ་རའི་བཟའ་ཚང་ཚུ་གིས་བཞེས་སྒོ་འབད་ནི་དང་ནོར་གྱི་ཆང་བཙོ་ནི་གི་དོན་ལས་བཱ་ཡོ་གེསི་དེ་ར་ལག་ལེན་འཐབ་དོ་ཡོདཔ་ལས་ད་རིམ་བཞིན་དུ་དངུལ་ཀྲམ་40000དེ་རེ་གསོག་འཇོག་འབད་ཚུགས་ཏེ་འདུག། ད་རུང་སན་མཱན་གྱིས་ཤུལ་མའི་ཟླཝ་ཚུ་ནང་ལས་མེ་རླུང་བཱ་ཡོ་གེསི་དེ་ཕགཔ་གསོ་སྐྱོང་ཁང་དྲོད་བལྟ་ནི་གི་དོན་ལས་ཡང་ལག་ལེན་འཐབ་ནི་སྦེ་འདུག། དེ་བཟུམ་སྦེ་ཁོ་གིས་བཱ་ཡོ་གེསི་དེ་མེ་རླུང་བྱ་རྫིང་ནང་ཡང་ལག་ལེན་འཐབ་ནི་གི་འཆར་གཞི་ཡོདཔ་ཨིན་མས། གེསི་ཕིལ་ཨཔ་འབད་ནི་ལུ་ཨ་ནི་བཟུམ་ཨ་ནི་ཀམ་པེ་སར་མེ་ཤིན་འདི་ཚུ་ཏེ་གཞུང་གིས་ཞབས་ཕྱི་གནང་བ་ཅིན་ང་བཅས་ཀྱིས་ཉོ་ད་དོ་རུང་འབད་མི་ཚུགས་པས། ཏི་རུ་གིས་ལང་མ་ཚུགས་པས། ཨ་ནི་འབདཝ་ད་འདི་ཏེ་གཞུང་གིས་ཞབས་ཕྱི་གནང་ཚུགས་པ་ཅིན་ཏེ་སྦོམ་སྦེ་རྐྱབ་སྦེ་དེ་ལས་གེསི་ཡང་ཕིལ་ཨཔ་འབད་སྦེ་ཏེ་ཊེམ་པལ་འབད་ནི་གི་ཏེ་རྩི་རང་ལྗོངས་ཁག་ནང་ལངམ་སྦེ་འགྱོ་ཚུགས་པ་ཅིན། ཏེ་སན་མཱན་སུ་བ་བཟུམ་སྦེ་ཐབས་ཤེས་ཚུ་བཏོན་མི་དེ་གིས་འབྲུག་རྒྱལ་ཁབ་འདི་ནུས་ཤུགས་དང་ལྡན་པའི་རྒྱལ་ཁབ་སྦེ་བཟོ་ནི་དང་ཁོ་བཟུམ་སྦེ་ཞིང་ལཱ་འབད་མི་ཚུ་ལུ་འོང་འབབ་ཚུ་བཟོ་ནི་ནང་ལྷན་ཐབས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།